ཡ་ལགས་སོ། ད་གཉིས་པ་གསོ་སྦྱོང་གི་ཕྱག་ལེན་བཤད་པ་འདི་ཨིན་པས་ལགས། ད་དེ་ཚེ་ང་གིས་ད་ཅི་ང་གིས་ག་ཅི་འདི་གསུངས་སོང་བ་ཅིན་ད་ནི་བདག་མདུན་བུམ་གསུམ་ཟེར་ཨ་ནི་ཆོ་ག་གཞན་གྱི་མནོ་བསམ་བཏང་སྟེ་ད་རུང་བསྙེན་གནས་ཀྱི་ཆོ་ག་ནང་ལུ་བུམ་བསྐྱེད་མིན་ནུག་ཟེར་ཞུ་ནི་ལགས། ཏེ་བུམ་བསྐྱེད་མིན་ནུག། ཨ་ནི་འབདཝ་ད་ཡར་ལས་མར་ཚོགས་ཞིང་དེ་ལས་བདག་བསྐྱེད་མདུན་བསྐྱེད་ཏེ་ཨ་ནི་སྦེ་ཨིན་པས། དེ་ལས་བར་ན་ལས་ཏེ་ཚོགས་བསགས་པའི་གི་ཡན་ལག་ཏེ་ཨ་ནི་སྦེ་བཙུགས་ཏེ་འདུག་ལགས། ད་ཨ་ནི་འབདཝ་ད་ལུ་བུམ་བསྐྱེད་འདི་ཏེ་ངེ་གི་ཁ་ཐུག་ལས་ཐེབས་སྦེ་ཡར་སོང་ནུག། དགོངསམ་མ་ཁྲེལ་ཟེར་ཞུ་དོ། ད་ནཱ་ལས་མར་ད་གཉིས་པ་གསོ་སྦྱོང་གི་ཕྱག་ལེན་འདི་ཏེ་ང་བཅས་ར་ད་བསྙེན་གནས་ཀྱི་སྐབས་འདི་ལུ་ཏེ་ད་སྡོམ་པ་འདི་ཡོད་ན་མེད་ན་ཏེ་ཨ་ནི་གསོ་སྦྱོང་བསྙེན་གནས་ཡན་ལག་བརྒྱད་ཀྱི་སྡོམ་པ་འདི་ཨིན་ལགས། བསྙེན་གནས་ཡན་ལག་བརྒྱད་ཀྱི་སྡོམ་པ་འདི་ཏེ་རང་གིས་དང་པ་ཞུ། ཏེ་ཞུ་ཚར་ཞིནམ་ལས་ཏེ་ལ་ལུ་ཅིག་ང་བཅས་ར་བསྙེན་གནས་ཀྱི་གསོ་སྦྱོང་ཞུ་ཡི་ཟེར་སླབ་པས། ཏེ་གསོ་སྦྱོང་ཟེར་མེན་པས། ཏེ་གསོ་སྦྱོང་ཟེར་མི་འདི་སྡོམ་པ་ཞུ་ཚརཝ་ད་ལོག་ཁ་གསོ་མི་འདི་ལུ་གསོ་སྦྱོང་ཟེར་སླབ་ཨིན། ཏེ་དང་པ་ར་བསྙེན་གནས་ཡན་ལག་བརྒྱད་ཀྱི་སྡོམ་པ་ཞུ་དགོ་པས་སྨོ་ལགས། དུས་ཁྲིམས། ཏེ་ཨ་ནི་གནམ་མེད་ས་མེད་ཁག་ཆེ་ལགས། ཏེ་དེ་མ་ཤེས་པ་ཅིན་དེ་ལས་ཏེ་བསྲུང་བྱ་གང་ཡིན། བསྲུང་བྱ་མ་ཤེས་བསྲུང་བ་རློམ་པ་མཚར་ཟེར་གསུངས་དོ་བཟུམ་སྦེ་ཏེ་བསྲུང་བྱ་དེ་ར་ག་ཅི་ཨིན་ན་མ་ཤེས་པར་ཏེ་སྡོམ་པ་བསྲུང་མི་ཨིན་ཟེར་སྡོད་དེ་འདི་ཏེ་ཁུངས་མིན་ནུག་པ་ལགས། ཏེ་ང་བཅས་ར་མང་ཆེ་ཤོས་ཅིག་གིས་ད་རུང་བླམ་ཆོསཔ་དེ་ལས་ཏེ་ཆོས་ཡོན་ཏན་ཏག་ཏག་ད་དེ་ཚུ་གིས་ཏེ་བསྙེན་གནས་ཀྱི་ཏེ་བསྙེན་གནས་ཡན་ལག་བརྒྱད་ཟེར་སྡོམ་པ་ཟེར་སྡོམ་པ་འདི་མ་ཤེས་མི་ག་ཡང་མེད། ཏེ་ང་བཅས་ར་སྤྱིར་བཏང་ཏེ་བསྙེན་གནས་བསྲུང་མི་འདི་མང་ཆེ་བ་ཅིག་ང་ཨ་ནི་སྦེ་བལྟཝ་ད་མི་ནགཔ་མས་ལགས། བླམ་ཆོསཔ་གིས་བསྙེན་གནས་གནམ་མེད་ས་མེད་མི་བསྲུང་མས། ཏེ་ད་མ་ཎི་ཆོས་ཀྱི་སྙིང་པོ་ཆོས་པ་སྦྱང་ལྟས་ངན་ཟེར་སླབ་མི་འདི་ར་མས། ཏེ་ད་ལྷ་ཐམས་ཅད་ཀྱི་སྤྱི་གཟུགས་འཕགས་པ་སྤྱན་རས་གཟིགས་ཨིན། དེ་འབད་ས་ཅིག་རུང་སྤྱན་རས་གཟིགས་ཀྱི་ཏེ་ད་སྒོམ་སྒྲུབ་བཏང་མི་གནམ་མེད་ས་མེད་མིན་ནུག། ཆོས་ཐམས་ཅད་ཀྱི་སྙིང་པོ་མ་ཎི་ཨིན། དེ་འབད་ས་ཅིག་རུང་ང་བཅས་ར་བླམ་ཆོསཔ་འབད་མི་གིས་ཏེ་མ་ཎི་བགྱང་ནི་འདི་ཏེ་ཞེན་ལོག་ལྟ་སུ་ཅིག། ཏེ་མ་ཎི་འདི་ཏེ་ཧ་ལམ་ཅིག་ཏེ་ག་ནི་ཡང་མ་ཤེས་པའི་གི་ཆོས་བཟུམ་ཅིག་སྦེ་ཏེ་ང་བཅས་ར་དེ་བ་ཡང་རྟ་ལོག་གི་ཨཔ་ག་ཅི་ལོ་རྒྱུ་རོ་ཆེ་དྲགས་ཅིག་གིས་སླབ་པའི་གི་ལོ་རྒྱུས་འདུག་མེན་ན་ཏེ་སྨོ་ལགས། ཏེ་མ་ཎི་ཟེར་མི་ཚུ་ཏེ་ནཱ་དོ་བ་ཅིན་གྲོ་ཐལ་ཅིག་གི་ལཱ་ཨིན་མས་ཟེར། ད་ཨ་ནི་བཟུམ་སྦེ་མནོ་བསམ་བཏང་མི་ན་ཡང་མ་ཤེས། དེ་ལས་ཏེ་ད་ག་དེ་སྦེ་ར་ཨིན། དེ་འབད་ས་ཅིག་རུང་ང་བཅས་ར་ཏེ་ད་ན་ཧིང་ཕར་ཟླཝ་11པའི་ནང་ལུ་ཏེ་ད་སྐྱབས་རྗེ་རིན་པོ་ཆེ་གིས་ག་དེ་སྦེ་གསུངས་ཡི་སྨོ་ལགས། ཏེ་ད་མ་ཎི་གི་བཀའ་འབུམ་གྱི་ལུང་འདི་ཚུ་གནང་མི་སྐབས་ལུ་ལྷ་ཐམས་ཅད་ཀྱི་སྤྱི་གཟུགས་དེ་ལས་འཕགས་པ་སྤྱན་རས་གཟིགས། ཆོས་ཐམས་ཅད་ཀྱི་ཏེ་སྙིང་པོ་ཏེ་མ་ཎི་ཡི་གེ་དྲུག་པ་འདི་ཏེ་ང་བཅས་ར་གིས་བགྱང་། ཏེ་སྤྱན་རས་གཟིགས་ལུ་གསོལཝ་བཏབ་འབད་ད་པ་ཅིན་ཏེ་ད་ཆོས་ཉམས་ལེན་ཟེར་བ་ལས་གནམ་མེད་ས་མེད་ཀྱི་ཨ་ར་འུ་རུ་དེ་ལས་སྒྲ་ཆེ་དྲགས་འདྲོག་ཆེ་དྲགས་ཅིག་འབད་དགོཔ་ག་ནི་མེད། ཆོས་ཟེར་མི་འདི་ར་ང་བཅས་ར་གི་སེམས་བཅོས་ཁ་རྐྱབ་ནི། གཞན་ལུ་གནོད་པ་སྤང་ནི། ཕན་པ་སྒྲུབ་ནི། ནམ་ཅིག་གི་ཚེ་ཏེ་ང་བཅས་ར་སྐྱེ་བའི་ཐ་མ་ཤི་ནི། ཟེར་བསགས་པའི་ཐ་མ་ཟད་ནི་འདི་འདུས་བྱས་མཐའ་བཞི་གི་རྒྱ་ལས་མ་འདས་པ་ཙང་ཙང་ཨིན། ཨ་ནི་ཤི་ཡི་གི་ཚེ་ནང་ལུ་དེ་ལས་ཏེ་ད་ང་བཅས་ཀྱི་ཆོས་འདི་ཨ་ནི་གི་ཚེ་འདི་དགོཔ་ཨིན་མས་ལགས་ངོ་མ་འདི། ཏེ་རབ་འཆི་ཁ་བྲོད་པ། དེ་ལས་འབྲིང་མི་འཚེ་བ། ཐ་མ་ཡང་འགྱོད་པ་མེད་པ་ཟེར་ང་བཅས་ར་ཆོས་ཉམས་ལེན་འབད་བའི་སྙིང་པོ་འདི་ཏེ་ཤི་ཡི་ཚེ་ནང་ལུ་ཐ་མལ་འཇིག་རྟེན་པ་དང་ཁྱད་པར་མེད་པར་ཤི་ནི་འབད་བ་ཅིན་ཏེ་མི་ཚེ་གཅིག་ང་བཅས་ར་ཆོས་འབད་ཡི་ཟེར། ཡང་ན་འཇིག་རྟེན་པའི་ལཱ་མ་ནུམ། ཡང་ན་ཆོས་ཀྱི་ཐོས་བསམ་སྒོམ་གསུམ་འབད་མ་ཚུགས། ཏེ་སྐྱག་པ་རི་ལུ་སྐྱེ་ཟེར་སླབ་དོ་བཟུམ་སྦེ་ཏེ་འགྱོ་ནི་གི་ཉེན་ཁ་འདུག། ད་ཨ་ནི་སྦེ་འབདཝ་ད་ལུ་ཏེ་ཆོས་ཟེར་མི་འདི་མ་ལ་ཡ་ཏེ་འགོ་ག་ཅི་ལས་བཙུགས་དགོ་པས། ཏེ་འགོ་སྐྱབས་འགྲོ་ལས་བཙུགས་ཏེ་གི་སྦེ་དང་པ་ར་ཏེ་སྐྱབས་སུ་འགྲོ་ཡི་གི་ཡུལ་ཏེ་དཀོན་མཆོག་གསུམ་ངོ་ཤེས་དགོ་ལགས། སངས་རྒྱས་དཀོན་མཆོག། ཆོས་དཀོན་མཆོག། དགེ་འདུན་དཀོན་མཆོག། ཨ་ནི་ལུ་སྐྱབས་སུ་འགྲོ་བ་ལས་འགོ་བཙུགས་ཏེ་གི་སྦེ་ཏེ་ད་ང་བཅས་ར་དགེ་བསྙེན་གྱི་སྡོམ་པ་ཟེར་མི་འདི་ད་ཧ་ལམ་ལོགས་སུ་སྦེ་ཏེ་མིན་ནུག། ཏེ་གང་ཞིག་སངས་རྒྱས་སྐྱབས་འགྲོ་བ། དེ་ནི་ཡང་དག་དགེ་བསྙེན་ཏེ། ནམ་མཐོང་ལྷ་ནི་གཞན་དག་ལ། སྐྱབས་སུ་འགྲོ་བར་མི་བྱའོ་ཟེར་གསུངས་དོ་བཟུམ་སྦེ་ཏེ་སངས་རྒྱས་ལ་སྐྱབས་སུ་མཆི་ཟེར་སངས་རྒྱས་ལུ་སྙིང་ཐག་པ་ལས་སྐྱབས་སུ་འགྲོ་ད་པ་ཅིན་ཏེ་དགེ་བསྙེན་གྱི་སྡོམ་པ་ཏེ་ཐོབ་ཨིན་ཟེར་ཏེ་མདོ་སྡེ་འདི་ཚུ་ནང་ལས་དེ་སྦེ་གསུངས་ཏེ་འདུག། ཏེ་ལྷག་པར་དུ་ང་བཅས་ར་ནཱ་བསྙེན་གནས་ཟེར་གསུངས་མི་ཨིན་ཟེར་ད་ལུ་ཏེ་སྨྱུང་གནས། སྨྱུང་གནས་ཟེར་མི་འདི་ཆོ་ག་གི་མིང་ཨིན་མས། བསྙེན་གནས་ཟེར་མི་འདི་སྡོམ་པ་གི་མིང་ཨིན་མས་ལགས། ད་ཨ་ནི་ཁྱད་པར་ཕྱེ་དགོཔ་ཁག་ཆེ། ཏེ་ལ་ལུ་གིས་ཝའི་ད་ག་ཅི་ཟེར་མི་འདི་ན་ལ་ལུ་གིས་བསྙེན་གནས་ཟེར་སླབ་མས། ལ་ལུ་གིས་སྨྱུང་གནས་ཟེར་སླབ་མས། ལ་ལུ་གིས་བསྙེན་གནས་ཟེར་སླབ་མས་ཟེར་ཏེ་དེ་སྦེ་དྲི་མི་ཐོན་ནི་འདུག་ལགས། ད་དེ་ཁག་མེད་ཟེར་ཞུ་ནི། ཏེ་ད་ང་བཅས་ར་དེ་ཕར་བཤད་མི་གིས་ཏེ་ལེགས་ཤོམ་སྦེ་ཏེ་གོ་བ་བརྡ་སྤྲོད་སོ་སོ་སྦེ་མ་སྤེལ་བ་ཅིན་ཏེ་ང་བཅས་ར་ད་ད་ཅི་ང་གིས་ཞུ་དོ་བཟུམ་སྦེ་ར་ཨིན། ཏེ་བསྙེན་གནས་གསུངས་མི་འདི་མང་ཆེ་བ་ཅིག་ཏེ་ང་བཅས་ར་གཡུས་ཁ་ལས་ཕར་གྱི་ཕམ་རྒས་ཤོས་ཏེ་རོགས་ཏེ་ཧེ་མ་ཆོས་ཡོན་ཏན་མ་སྦྱང་མི་ཏེ་རང་གི་ཕམ་འདི་ཚུ་ཨིན་མས་ལགས། ཏེ་ཆོས་ཡོན་ཏན་སྦྱང་ནི་གི་གོ་སྐབས་མ་ཐོབ། ཆོས་ལུ་དད་པ་ཡོད། ཏེ་ཧ་ལམ་ཅིག་ཏེ་ལོ་འདི་ཡར་ཏེ་ཅིག་ཁར་འགྱོ། བུ་གཞི་འདི་ཚུ་ཡང་ཆ་མཉམ་ར་རྐང་ཐང་འབྲང་། ཏེ་ཁོང་ར་ཁོང་ར་གི་ལྟོ་ཅིག་ཐོབ་འབདཝ་ལས་ཏེ་ཆོས་འདི་དྲནམ་མས་པ་ལགས་ང་བཅས་ར། མི་འདི་མནོ་ནི་བལྟ་ཅི་བལྟ་ཅི་ཝའི་ད་ང་ལོ་མ་ཧེ་ཨ་ནེམ་ཅིག་ཡར་འགྱོ། ཏེ་སངས་རྒྱས་ཀྱི་བསྟན་པ་དར་བའི་ཡུལ་ཆོས་ལྡན་འབྲུག་གི་རྒྱལ་ཁབ་བཟུམ་ཅིག་ནང་ལུ་སྐྱེས། བླམ་མཚན་ཉིད་དང་ལྡན་པ་ར་མང་རབས་ཅིག་མཇལ། ལྷག་པར་དུ་མཐུ་ཆེན་ཆོས་ཀྱི་རྒྱལ་པོ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་བཀའ་དྲིན་ལུ་བརྟེན་ཏེ་གིས་སྦེ་ང་བཅས་ར་གི་ཏེ་ཆོས་སྲིད་གཉིས་དང་ལྡན་མི་གི་རྒྱལ་ཁབ་ཨ་ནེམ་ཅིག་ནང་ལུ་ཏེ་སྐྱེ་བ་ལེན་མི་གི་མཐའ་མ་ལུ་ཏེ་ད་ཀླ་ཀློ་གི་གཡུས་ཁ་ལུ་སྐྱེ་སྐྱེཝ་བཟུམ་སྦེ་ཏེ་ཤི་འགྱོ་བ་ཅིན་མི་བཏུབ་པས་ཟེར། ད་དེ་ལས་ང་བཅས་ར་གི་མི་ཚེ་འདི་ནང་ལུ་ཚོར་བ་བདེ་སྡུག་སྣ་ཚོགས་ཅིག་བདེ་བ་ཡང་མྱོང་སྡུག་བསྔལ་ཡང་མྱོང་། དེ་ལས་ཏེ་ཨ་ནི་སྦེ་རྣམ་པ་སྣ་ཚོགས་ཅིག་རང་གི་ཏེ་ད་རྒྱུད་ཐོག་ཏུ་སྨིན་ཏེ་གིས་འོངམ་ད་ལུ་དེ་ལས་བརྟེན་པའི་ཉམས་མྱོང་དེ་གིས་ཏེ་ཉམས་མྱོང་འདི་གིས་ཏེ་ང་བཅས་ར་གི་སེམས་ལུ་ཝའི་ཕན་མི་འདི་ག་ཅི་ཨིན་ན་མ་ཕན་མི་འདི་ག་ཅི་ཨིན་ན་གནོད་མི་འདི་ག་ཅི་ཨིན་ན་ད་ཨ་ནི་འདི་ཚུ་ཏེ་རང་བཞིན་གྱིས་ར་ཏེ་རང་གི་ལོ་དང་ན་ཚོད་དང་འཁྲིལ་ཏེ་གིས་སྦེ་ཏེ་དེ་སྦེ་ཤེས་ཏེ་འགྱོ་འབདཝ་ལས། དེ་ལས་ཏེ་ང་བཅས་ར་ལོ་ཨ་ཙི་ཙི་ཏེ་ཡར་ཏེ་ཅིག་ཁར་ལུ་ལྷོད་པའི་སྒང་ལས། དེ་ལས་ཏེ་བུ་གཞི་འདི་ཚུ་ཡང་ཏེ་རུང་ཁོང་ར་ཁོང་ར་སྦེ་བཟའ་ད་ནུག། དེ་ལས་ཏེ་ཚ་གྱང་ཉུང་སུ་ཅིག་འགྱོ། དེ་ལས་ཏེ་ཚེས་བཟང་དུས་བཟང་གི་སྐབས་ལུ་ཏེ་འབད་ནི་འདི་ག་ཅི་སྨོ། ཕྱག་འཚལ་ནི། སྐོར་ར་རྐྱབ་ནི། གནས་སྐོར་འགྱོ་ནི། དེ་ལས་རུང་ཨ་ནཱ་ལུ་བསྙེན་གནས་ཅིག་འདུག་ལོ་ཟེརཝ་ད་ལུ་ཏེ་ང་བཅས་ར་ནཱ་ཕར་ཚུར་འབད་བ་ཅིན་ཏེ་ཕར་སྤུ་ན་ཁ་འབད་བ་ཅིན་ནོར་བུ་སྒང་རྟ་ལོ། ད་དེ་བཟུམ་སྦེ་མར་འཆི་མེད་ལྷ་ཁང་ད་ཨ་ནི་འདི་ཚུ་ནང་ལུ་བསྙེན་གནས་རྒྱུན་མ་ཆད་པར་བཙུགས་ནི་འདུག་སྨོ་ལགས། ཨ་ནཱ་ལུ་བསྙེན་གནས་སྲུང་མ་འགྱོཝ་ཨིན་པས། ཏེ་ནཱ་ཐིམ་ཕུག་ཕར་ཚུར་འབད་བ་ཅིན་ཏེ་ཕ་ཇོ་སྡིངས་བཀྲ་ཤིས་སྒང་ལྷུན་མཚོ་ཨ་ནི་ཚུ་ནང་ལུ་བསྙེན་གནས་བཙུགསཔ་ད་ལུ་ཏེ་ད་རྒས་ཤོས་འདི་ཚུ་དེ་ནང་ལུ་བསྙེན་གནས་སྲུང་མ་འགྱོཝ་ཨིན་པས། སྤ་རོ་ལུ་འབད་བ་ཅིན་ཏེ་མང་ཆེ་བ་གིས་ཏེ་རམ་ཐང་ཀ་ཏེ་རམ་ཐང་ཀ་འདི་ཨིན་ཏེ་དགེ་སློང་མ་དཔལ་མོ་གི་ད་གནས་ཁྱད་པར་ཅན། ཏེ་ལྷག་པར་དུ་རམ་ཐང་ཀ་ཟེར་མི་འདི་མར་ཏེ་སྟག་ཚང་ཁ་གི་རིའི་མཇུག་ཏེ་ད་གནས་ཁྱད་པར་ཅན་ལེ་ཤ་ཅིག་ཡོད་པའི་གི་མཇུག་ལས་འབདཝ་ད་མར་ལས་ཡར་ཕྱག་ཕོ་ཅིག་གི་ཚད་མ་ཚུགས་ས་ཅིག་རུང་ར་ཨོ་རྒྱན་གུ་རུ་རིན་པོ་ཆེ་གི་སྐུ་གསུང་ཐུགས་ཀྱི་དཀྱིལ་འཁོར། དེ་ལས་ཕུར་པ་ཕྲིན་ལས་ཀྱི་ལྷ་ཚོགས་འཁོར་དང་བཅས་པ། རྡོ་རྗེ་གྲོ་ལོད་ཀྱི་སྐུ་རང་བྱུང་། ད་མཁའ་འགྲོ་འབུམ་གྱི་གནས་ཡོད་པའི་གི་རྩ་བ་ལས་ཡར་ང་བཅས་ར་གིས་ཕྱག་འཚལ་ནི་འདི་ཕར་བཞག་གོམ་ཐེངས་གང་ར་ཏེ་དེ་ནང་ལུ་འགྱོ་ནི་ཟེར་སྤོ་ད་ས་ཅིག་རུང་ཏེ་ཕན་ཡོན་བསམ་གྱིས་མི་ཁྱབ་པ་འདུག། ད་ཨ་ནི་སྦེ་འབདཝ་ད་ལུ་དང་པ་ར་ང་བཅས་ར་གསོ་སྦྱོང་དང་བསྙེན་གནས་ཀྱི་སྡོམ་པ་འདི་ཞུ་དགོཔ་ཁག་ཆེ་ལགས། གསོ་སྦྱོང་ཟེར་འདོད་པའི་མས། སྨྱུང་གནས་ཟེར་མི་འདི་ད་ཅི་ང་གིས་ཞུ་དོ་བཟུམ་སྦེ་དཀའ་ཐུབ་ལུ་བརྟེན་ཞིན་ན་སྦེ་ཏེ་འཕགས་པ་སྤྱན་རས་གཟིགས་ཀྱི་བྱ་བའི་རྒྱུད་ཀྱི་ཆོ་ག་ཨིན། ད་རེས་ཀྱི་འདི་བྱ་རྒྱུད་ཀྱི་ཆོ་ག་ལུ་བརྟེན་དཀའ་ཐུབ་ལུས་ཀྱི་དཀའ་ཐུབ་ངག་གི་དཀའ་ཐུབ་ཡིད་ཀྱི་དཀའ་ཐུབ་འདི་ཚུ་ལུ་བརྟེན་ཏེ་གིས་སྦེ་ཏེ་དེ་གི་ལག་ལེན་འཐབ་མི་འདི་ལུ་སྨྱུང་གནས་ཀྱི་ཆོ་ག་ཟེར། བསྙེན་གནས་ཟེར་མི་འདི་ཨ་ནི་གི་སྐབས་སུ་བསྲུང་ནི་གི་སྡོམ་པ། ང་བཅས་ར་ཡན་ལག་བརྒྱད་ཡོད་ལགས། རྩ་བ་བཞི། ཆང་དང་བཅས་པ་ལྔ། དགའ་ཚོར་གསུམ། ཕྲེང་སོགས་གསུམ། དྲུག། དེ་གུ་ལུ་ཕྱི་རུ་གི་ཁ་ཟས། ཕྱི་རུ་གི་ལྟོ་ཟ་ནི། དེ་བཟུམ་སྦེ་མལ་སྟན་ཆད་ཐོ་ཟེར་དེ་མར་འོག་ལས་ཏེ་སྡོམ་པའི་གི་བསྲུང་བྱ་བཤད་པའི་གི་སྐབས་ལུ་དེ་མར་ལས་ཤེས་འོང་ཟེར་ཞུ་ནི། ཏེ་དང་པ་ར་ད་ང་བཅས་ར་ཏེ་ད་བསྙེན་གནས་ཀྱི་སྡོམ་པ་འདི་ཞུ་ནི་གི་གནས་སྐབས་ནང་ལུ་ཚེས་14་དག་པའི་ཐོ་རངས་ལ་ཟེར། ཕྱི་རོལ་ནས་མགོ་ལུས་ཡན་ལག་ལེགས་པར་བཀྲུས་ཟེར། ཏེ་ད་ང་བཅས་ར་བསྙེན་གནས་འདི་མང་ཆེ་བ་ཆ་གཅིག་འབད་བ་ཅིན་ཡང་ན་ཚེས་7་དང་8། ཡང་ན་9་དང་10། ཡང་ན་14་དང་15། ཡང་ན་29་དང་གནམ་གང་། ཡང་ན་24་དང་25་སྦེ་ཨ་ནི་དུས་བཟང་གུ་ཕོགཔ་སྦེ་ཏེ་ཨ་ནི་སྦེ་ཏེ་བཙུགས་པའི་གི་ལུགས་སྲོལ་ཅིག་འདུག། ཏེ་ཨིན་ལེགས་ཤོམ་མས་ལགས། དེ་བ་གཉིས་པ་ང་བཅས་ར་དགེ་བ་ཏེ་ད་འབདཝ་ལས་ཏེ་དུས་བཟང་ཁྱད་པར་ཅན་འདི་ཚུ་དང་ཏེ་ད་ལྷག་པར་དུ་བདག་ཅག་གི་སྟོན་པའི་གི་དུས་ཆེན་ཁྱད་པར་ཅན་དཔེར་ན་ལུ་ཟླཝ་དང་པའི་གི་ཆོ་འཕྲུལ་གྱི་ཟླཝ། ཟླཝ་བཞི་པ་དེ་ལས་ས་ག་ཟླཝ། ཟླཝ་དྲུག་པ་ཆོས་འཁོར་གྱི་ཟླཝ། ཟླཝ་དགུ་པ་ལྷ་བབས་ཀྱི་ཟླཝ་ཟེར་བརྩིཝ་ཨིན་མས། ཨ་ནི་འདི་ཚུ་ནང་སྲུང་པ་ཅིན་ཕན་ཡོན་བརྒྱ་འགྱུར་སྟོང་འགྱུར་གྱིས་ཏེ་མངམ་སྦེ་ཐོབ་ནི་འདི་གིས་ཏེ་ང་བཅས་ར་ག་ར་ཏེ་དགེ་བ་དེ་ལུ་བརྩོན་མི་འདི་དེ་གི་ཁེ་ཕན་ལུ་བལྟ་སྟེ་ཨིན་ཟེར་ཞུ་ནི། ད་ལཱ་ག་ཅི་ར་འབད་དེ་འབད་ས་ཅིག་རུང་ཁེ་ཕན་ཅིག་མེད་པ་ཅིན་མི་གིས་མི་འབད་ལགས། ང་བཅས་ར་སོ་ནམ་གྱི་ལཱ་འབད་མི་འདི་ཁེ་ཕན་ལུ་བལྟ་སྟེ་འབད། ཚོང་རྐྱབ་མི་འདི་ཁེ་ཕན་ལུ་བལྟ་སྟེ་རྐྱབ་པས། དམ་པའི་གི་ཆོས་འབད་མི་འདི་ཚེ་ཕྱི་མ་གི་ཁེ་ཕན་ལུ་བལྟ་སྟེ་གི་ཆོས་འབདཝ་ཨིན་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་ཁེ་ཕན་ལུ་བལྟ་སྟེ་གི་སྦེ་འབདཝ་ད་ལུ་ཏེ་ད་ཨ་ནི་དུས་བཟང་ཁྱད་པར་ཅན་འདི་ཚུ་ནང་ལུ་ཏེ་ང་བཅས་ཀྱིས་ཏེ་བསྙེན་གནས་ཀྱི་སྡོམ་པ་འདི་ཚུ་ཞུ་སྦེ་སྦེ་ཏེ་ད་འཕགས་པ་སྤྱན་རས་གཟིགས་ཀྱི་བསྔོ་བསྙེན་པའི་གི་ཆོ་ག་ལུ་བརྩོན་སོངམ་འདྲཝ་ཅིག་འབད་བ་ཅིན་དེ་ལས་ཏེ་བསྐལ་པ་བཞི་ཁྲི་བཞི་ཁྲི་གི་ཚོགས་རྫོགས་ཏེ་འགྱོ་ནི་ཨིན་པས། ངན་སོང་གི་སྐྱེ་སྒོ་གཅོད་འགྱོ་ནི་ཨིན་མས། ཚེ་ཕྱི་མ་ལུ་འཁོར་བ་ད་འཁོར་བ་ལས་གྲོལ་མ་ཚུགས་པའི་འོག་ལས་ཏེ་ངན་སོང་གི་སྡུག་བསྔལ་འདི་མ་པ་ལས་མྱོང་མ་དགོ་པར་ཏེ་འགྱོ་ནི་འདི་ཐག་ཆོད་པས་ལགས། ཚེ་ཕྱི་མ་ལུ་ནུབ་ཕྱོགས་བདེ་བ་ཅན་གྱི་ཞིང་ཁམས། དེ་ལས་ཤར་ཕྱོགས་ག་ཅི་ལོ་རི་བོ་པོ་ཏ་ལ་ཡི་ཞིང་ཁམས་འདི་ཚུ་ནང་ལུ་ཏེ་སྐྱེ་བ་ཨིན་པ་འདི་ཐེ་ཚོམ་ག་ནི་ཡང་མིན་འདུག། ད་ཨ་ནི་སྦེ་འབད་ནི་འདི་གིས་ནཱ་ལས་མར་ཚེས་14་དག་པའི་གི་ཐོ་རངས་ལ། ཕྱི་རོལ་ནས་མགོ་ལུས་ལེགས་པར་བཀྲུས་ཟེར། ད་ཚེས་14་ལས་འགོ་བཙུགས་ནི་འབད་བ་ཅིན་ཏེ་ད་མ་ང་བཅས་ར་བསྙེན་གནས་འདི་སྲུང་མ་འགྱོ་བའི་གནས་སྐབས་ནང་ལུ་ཏེ་བསྙེན་གནས་ཀྱི་ཡན་ལག་བརྒྱད་ཀྱི་སྡོམ་པ་ནང་ལུ་ཏེ་ཕར་རྒྱས་བཤད་སྦེ་རྐྱབ་ད་ལུ་ཨ་ནི་གོ་ལ་གསརཔ་འདི་ཚུ་གྱོན་ནི་མེདཔ་སྦེ་ཡོད་ལགས། གོ་ལ་ཧིང་སངས་ས་ཆུང་ཆུང་ཆུང་འདི་ཚུ་གྱོན་ནི་མ་གཏོགས་ཅིག་པོ་གསརཔ་གནམ་མེད་ས་མེད་ཀྱི་རྒྱན་ཆ་ཏེ་ཨ་ནི་མེ་ཏོག་བཙུགས་བཙུགསཔ་ཀྲབ་ཀྲུབ་མ་འདྲཝ་འདི་ཚུ་ཏེ་ད་བསྙེན་གནས་ཀྱི་སྡོམ་པ་གི་སྐབས་ལུ་མི་བཏུབ་ཟེར། གོས་འདི་ང་བཅས་ར་རབ་བྱུང་པ་ཅིན་ཏེ་དགེ་བསྙེན་གྱི་སྡོམ་པ་ཞུཝ་ཨིན་པས། ཏེ་དགེ་བསྙེན་བསྙེན་གནས་ཀྱི་སྡོམ་པ་ཟེར་བའི་ཧ་ལམ་དགེ་བསྙེན་གྱི་སྡོམ་པ་དང་འདྲ། ཨ་ནི་འབདཝ་ད་ལུ་གོས་དཀར་པོ་གྱོན་ནི་འདི་གནམ་མེད་ས་མེད་ཁག་ཆེ་ཡི་ཟེར་མས་པ། ད་ཨ་ནི་འབདཝ་ད་ལུ་ཚེས་14་ལྟ་བུའི་གི་ཐོ་རངས་ཟེར་བ་ཅིན་དྲོ་པ་ཏེ་ནམ་ནམ་ཅིག་ཨིན་པས། ཏེ་ཕྱི་རུ་ཕྱི་ཁ་ལས་ཏེ་ད་མགུ་ཏོ་གཟུགས་འདི་ཚུ་ཧིང་སངས་ས་སྦེ་ཆུ་བཤལ་རྐྱབ། དེ་ལས་གོས་གཙང་མ་གྱོན་ནི་ཟེར་མི་འདི་གོས་གཙང་མ་ཟེར་མི་འདི་གི་གོས་གསརཔ་མེན་པར་ཞིནམ་ད་ཏེ་ང་བཅས་ར་ཧིང་སངས་ས་ཆུང་ཆུང་ཆུང་དྲེག་པ་མེདཔ་འདི་ཚུ་གྱོན་དགོ་པའི་ལོ་རྒྱུས་མས་ལགས། གོས་གཙང་མ་གྱོན་ནི་ཟེར། ལག་རིས་མཐོང་ཙམ་གྱི་དུས་ཟེར། ད་དྲོ་པ་ཐོ་རངས་ཟེར་བ་ཅིན་ཐོ་རངས་ལྟ་གི་དུས་ལུ་ནམ་མི་ལངམ་མས་ཏེ་སྨོ་ཤིག་ལགས། ད་ཨ་ནེམ་ཅིག་ཁ་ལས་ཡར་ཉལ་ས་ནང་ལས་ལོང་། ཏེ་ཁ་ལག་འདི་ཚུ་འཁྱུ་ལགཔ་འདི་ཚུ་འཁྱུ། ཏེ་མ་པ་འདི་རུང་ཏེ་ད་ནངས་པ་བསྙེན་གནས་སྲུང་མ་འགྱོ་ཡི་ཟེར་བ་ལས་མང་ཤོས་ཅིག་གིས་ད་རིས་ལས་ར་ཏེ་གཟུགས་འཁྱུ་འཁྱུ་ཏེ་ག་དེ་སྦེ་འབད་ནི་འདི་ང་བཅས་ནང་གི་ལམ་ལུགས་སྲོལ་ཅིག་ཡོད་སྨོ་ལགས། ཏེ་ཨིན་རུང་ནཱ་ལུ་ཨ་ནི་སྦེ་གསུངས་ཏེ་བཞག་ནུག། ད་ཨ་ནི་སྦེ་འབདཝ་ད་ལུ་ཏེ་ཐོ་རངས་ལྟ་གི་དུས་ལས་ཡར་ལངས། དེ་ལས་ནམ་ལངས་ཡོལ་སོངམ་ད་ལུ་ལག་རིས་མཐོངམ་ལས་ཏེ་ནམ་ལངས་ཡོལ་ཨིན། ད་ཨ་ནི་གི་ཙམ་ནང་ལུ་ཏེ་ད་ཚོགས་ཁང་ནང་ལུ་ཏེ་གཅིག་ཁར་ཚོགས་དགོ་ཟེར་མས་པ། ཏེ་གཅིག་ཁར་ཚོགས་ནི་གི་དོན་དག་ལུ་ཏེ་དང་པ་ར་ཕྲང་ཕྲང་ཕར་ནང་འཁོད་ནང་ཆ་མཉམ་དབྱེ་བ་རྐྱབ་སྟེ་གི་སྦེ་ཏེ་ནང་འཁོད་ནང་འཛུལ་ནི་མེད་པའི་གི་ལོ་རྒྱུས་མས་ལགས། སྒོ་དྲུང་ནས་དྲི་བཟང་གི་ཆུས་ཁ་བཤལ་བ་དང་ལྷན་ཅིག་ཟེར། ད་ཨ་ནི་སྒོ་ཁ་ལུ་ཏེ་རུང་མཆོད་བཤམས་འདི་གི་ཏེ་བུམ་པ་ནང་ལུ་ཏེ་དྲི་བཟང་ཏག་ཏག་སྦེ་ད་ཅི་ཡར་མགུ་ལས་ཏེ་ད་ང་བཅས་ར་བུམ་རྫས་བྱ་རྒོད་ཀྱི་བུམ་རྫས་15་ཟེར། ལ་ལུ་ཅིག་ནང་བྱ་རྒོད་ཀྱི་བུམ་རྫས་25་ཟེར་ཡོད་སྨོ། བྱ་རྒོད་ཀྱི་བུམ་རྫས་འདི་15་ཨིན་མས། བླ་མའི་གི་བུམ་རྫས་འབད་བ་ཅིན་25་ཡོད་མས། ད་ང་ཆ་མཉམ་ར་ཏོག་ཙམ་སེམས་འགྱུར་ཏེ་གི་དོ་སྨ་རེ། ཨ་ཙི་རེ་ད་སེམས་གནད་དུ་མ་བབས་པའི་གི་རྟགས་ཆུང་ཀུ་རེ་ཐོན་དོ་ལགས། ད་ག་དེ་སྦེ་ར་ཨིན་ཏེ་འབད་ས་ཅིག་རུང་ད་ཨ་ནི་སྒོ་ཁ་ལུ་ཚོགས་པའི་ཤུལ་ལས་དེ་ལས་ཏེ་ང་བཅས་ར་གི་ཏེ་ཡིག་བརྒྱ་ཏེ་ཡིག་བརྒྱ་འདི་ལུ་ཏེ་པདྨའི་གི་ཡིག་བརྒྱ་ཏེ་ད་ང་བཅས་ར་བཛྲ་ས་ཏྭ་འབད་བ་ཅིན་རྡོ་རྗེ་སེམས་དཔའི་གི་ཡིག་བརྒྱ་མས། ཏེ་ད་ལྟོ་ནཱ་སྤྱན་རས་གཟིགས་ཀྱི་ཡིག་བརྒྱ་འདི་འབདཝ་ད་ཨོཾ་པདྨ་ས་ཏྭ་ས་མ་ཡ་མ་ནོ་པཱ་ལ་ཡ་ཟེར་ཏེ་ཨ་ནི་སྦེ་བགྱང་སྟེ་གི་སྦེ་ཏེ་ཨ་ནི་ང་བཅས་ཀྱི་ཏེ་ད་ཕྱིའི་ལུས་ཀྱི་དྲེག་པ་འདི་ཏེ་ཆུ་བཤལ་ཏེ་གི་སྦེ་ཏེ་ང་བཅས་ཀྱིས་དག་བཏུབ། ནང་ཁོག་ནང་ཡོད་པའི་གི་ང་བཅས་ཀྱི་གྲབ་གྲིབ་མི་གཙང་བ་འདི་ཚུ་ཏེ་ད་གསང་སྔགས་ཀྱི་ཆུ་གིས་བྱིན་གྱིས་བརླབས་བཞག་བཞག་པའི་གི་ཏེ་རྫས་ལུ་བརྟེན་ཏེ་གི་བཤལ་དགོ་ནི་འདི་གིས་ཏེ་ཨ་ནི་ཁྲུས་ཆུ་འདི་འཐུང་ཏེ་ནང་ཁོག་ནང་མ་དག་པའི་གི་ཏེ་རིགས་འདི་ཚུ་བཤལ་ཡི་གི་དམིགས་པ་བསྐྱེད་དགོ་ལགས། ཆུ་འདི་འཐུང་མི་གནས་སྐབས་ནང་ལུ་ཡ་ད་ངེ་གི་ཏེ་ལུས་ངག་ཡིད་གསུམ་ལུ་ཡོད་པའི་གི་སྡིག་སྒྲིབ་སྤྱི་དང་ལྷག་པར་དུ་ད་ང་གི་རྒྱུད་ལུ་ཡོད་པའི་གི་གྲབ་གྲིབ་མི་གཙང་བ་དམ་པའི་ཆོས་ལུ་བར་དུ་གཅོད་པར་བྱེད་པའི་གི་ཏེ་ག་ཅི་ར་ཡོད་དེ་འབད་ས་ཅིག་རུང་དེ་ལྟ་བུའི་གི་ད་ཆུ་འདི་གིས་དག་པར་ཤོག་ཅིག་ཟེར་གྱི་དམིགས་པ་དང་བཅས་པའི་གི་སྒོ་ནས་འཐུང་པ་ཅིན་ཏེ་དེ་དག་ནི་གི་ཏེ་བྱིན་རླབས་འབྱུང་ཟེར་ཞུ་ནི། ཏེ་ཨོཾ་པདྨ་ས་ཏྭ་ས་མ་ཡ་མ་ནོ་པཱ་ལ་ཡ་པདྨ་ས་ཏྭ་ཏི་ནོ་བ་ཟེར། ད་ཨ་ནི་ཡིག་བརྒྱ་ཨ་ནི་ཨོཾ་བཛྲ་ཟེར་ཡོད་པའི་གི་བཛྲ་གི་ཚིག་འདི་ནང་ལུ་པདྨ་ཟེར་མི་འདི་བཙུགས་དགོཔ་ཨིན་ལགས། ད་ཨ་ནི་གི་གཞན་ཡིག་བརྒྱ་གཞན་ཅོག་ར་འཐད་ལགས། ཏེ་ཨ་ནཱ་ཨོཾ་པདྨ་ས་ཏྭ་ས་མ་ཡ་མ་ནོ་པཱ་ལ་ཡ་པདྨ་ས་ཏྭ་ཏི་ནོ་བ། ཏྲི་ཌཱུ་མེ་བྷ་ཝ། སུ་ཏོ་ཁ་ཡོ་མེ་བྷ་ཝ། སུ་པོ་ཁ་ཡོ་མེ་བྷ་ཝ། ཨ་ནུ་ར་ཏོ་མེ་བྷ་ཝ། སརྦ་སིདྡྷི་མེ་པྲ་ཡ་ཙ། སརྦ་ཀརྨ་སུ་ཙ་མེ། ཙིཏྟཾ་ཤྲི་ཡཾ་ཀུ་རུ་ཧཱུྃ། ཧ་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 ཧོ་བྷ་ག་ཝན། སརྦ་ཏ་ཐཱ་ག་ཏ། པདྨ་མ་མེ་མི་ཙ། པདྨ་བྷ་ཝ། མ་ཧཱ་ས་མ་ཡ་ས་ཏྭ་ཨ་ཟེར། ད་ཏེ་ཨ་ནི་ཏེ་པདྨའི་གི་ཡིག་བརྒྱ་འདི་ཨ་ནི་མས་ལགས། སྤྱན་རས་གཟིགས་ཀྱི། ད་ཨ་ནི་བརྗོད་ཞིནམ་ལས་སྦེ་དེ་ལས་ཏེ་ཨ་ནི་ཁྲུས་ཆུ་འདི་འཐུང་མི་གི་གནས་སྐབས་ནང་ལུ་ད་རུང་ཡིག་བརྒྱ་ཆོག་མི་འདི་ཚུ་གིས་སྐྱོང་མས་ལགས། ཏེ་རང་ཡིག་བརྒྱ་མ་ཆོག་པ་ཅིན་ཏེ་མ་ཎི་བགྱང་ད་རུང་བཏུབ་ཟེར་ཞུ་ནི་ལགས། ཨིན་ཅི་མིན་ཅི་ཡིག་བརྒྱ་ཆོག་དགོ་ཟེར་མིན་འདུག། ཏེ་མ་ཎི་འདི་འཕགས་པ་སྤྱན་རས་གཟིགས་ཀྱི་ཏེ་གཟུངས་སྔགས་ཐམས་ཅད་ཀྱི་སྙིང་པོ་ཨིན་མས་ལགས། ད་ཨ་ནི་བརྗོད་པའི་ཤུལ་ལས་ཏེ་དེ་ལས་ཏེ་དང་པ་ར་ཏེ་ད་དགེ་བསྙེན་ག་ཅི་ལོ་བསྙེན་གནས་ཀྱི་སྡོམ་པ་ཡན་ལག་བརྒྱད་ཞུ་ནི་གི་དོན་དག་ལུ་ཏེ་སློབ་དཔོན་གྱི་གདོང་ཁ་ལས་ཕར་ཏེ་གྱལ་ཏེ་བཅད་དེ་ཨ་ནི་སྦེ་པུས་མོ་གཡས་པའི་ལྷ་ང་ས་ལ་བཙུགས་ནས་ཟེར་ཏེ་ང་བཅས་ཀྱི་སྡོམ་པ་འདི་ཚུ་ཞུཝ་ད་ལུ་ཨ་ནི་སྦེ་ཐོན་ནི་ཡོད། ཏེ་པུས་མོ་གཡསཔ་འདི་མར་བཙུགས། གཡོནམ་འདི་ཡར་སྤྲོ་ལྷང་། ཏེ་ལགཔ་ཕྱག་འཚལ་འབད། ལྟག་ཀོ་མར་གུག། ཏེ་ད་སྤྲོ་ཞིང་ནུས་ན་ཟེརཝ་ད་ལུ་ཨ་ནཱ་ལུ་ཏེ་རུང་དུས་ཚོད་ཡོད་འབད་བ་ཅིན་ཏེ་བླ་མ་བླམ་འདི་ཚུ་གིས་དང་པ་ར་ཏེ་ད་ངེས་འབྱུང་དང་སེམས་བསྐྱེད་ཀྱི་ཆོས་བཤད་འདི་ཚུ་གནང་འོང་ལགས། དང་པ་ར་ཏེ་འཁོར་བ་ལུ་སྐྱོ་བ་སྐྱེད་པའི་གི་ཆེད་དུ་ལུ་ངེས་འབྱུང་གི་ཆོས། དེ་ལས་ཏེ་ཡང་ཐེག་པ་ཆེན་པོ་གི་ལམ་ལ་འཇུག་པར་བྱ་བའི་ཆེད་དུ་ལུ་ཏེ་བྱང་ཆུབ་ཀྱི་སེམས་ཀྱི་ཕན་ཡོན་འདི་ཚུ་ཏེ་ཆོས་བཤད་འདི་ཚུ་གནང་འོང་ཟེར་མས། ཏེ་ཨིན་རུང་ཏེ་འདི་ཚུ་ད་གནམ་མེད་ས་མེད་ཀྱི་ད་དྲོ་པ་ལས་ར་དེ་སྦེ་དུས་ཚོད་ནང་སྡོད་ད་པ་ཅིན་བསྙེན་གནས་ཀྱི་ཆོ་ག་བཏང་དགོ་པས། ད་ཨ་ནི་སྦེ་འབདཝ་ད་ལུ་དུས་ཚོད་གནམ་མེད་ས་མེད་མི་འོང་ལགས། ད་ཨ་ནི་མེདཔ་ལས་བརྟེན་ཏེ་གིས་ཕྲང་ཕྲང་ར་ཏེ་ད་བླ་མ་གིས་ཡར་ལས་མར་ཆོས་བཤད་དེ་འགོ་བཙུགསཔ་ད་ལུ་ཏེ་ཚུར་མདོར་བསྡུ་བ་ཅིན། འོ་ད་འོ་ཟེར་མེན་མེན་ཡང་ད་འབདན་མཛོད་དོ། བསྡུ་ན་འོ་སྐོལ་རྣམས་སྐུ་ཚེ་སྔོན་མ་ལ་བསོད་ནམས་ཀྱི་ཚོགས་གཙོ་བོར་གྱུར་པའི་དགེ་བ་རྒྱ་ཆེན་པོ་བསགས་པ་ལ་བརྟེན་ནས་ཚེ་འདིར་ཡང་དལ་འབྱོར་གྱི་མི་ལུས་རྣམ་པར་དག་པ་ཐོབ་ཟེར། ད་ང་བཅས་ར་བསྙེན་གནས་ཀྱི་ཏེ་ཡན་ལག་བརྒྱད་ཀྱི་སྡོམ་པ་ཞུ་ནི་གི་ཆེད་དུ་ལུ་དེ་གི་ཏེ་དགོས་པ་དང་རྒྱུ་མཚན་ ཏེ་ག་ཅི་ལས་བརྟེན་ཏེ་ཞུ་དགོཔ་ཨིན་ན་དེ་ཚུ་ཤེས་དགོ་པས། ཏེ་རྩ་བ་ར་ཏེ་ང་བཅས་ར་ཆ་ཁྱབ་ཟེརཝ་མས། འོ་སྐོལ་རྣམས་ཏེ་སྐུ་ཚེ་སྔོན་མ་ཏེ་ཁྱེད་ར་ཚེ་སྔོན་མ་ཡང་ཏེ་བསོད་ནམས་བསགས་བསགསཔ་ལས་བརྟེན་ཏེ་གིས་སྦེ་ཏེ་ད་ཐ་མ་ར་ཏེ་ད་བསོད་ནམས་ཀྱི་ཚོགས་རྒྱ་ཆེན་པོ་བསགས། སྦྱིན་སོགས་ཕར་ཕྱིན་དྲུག་གི་གྲོགས་བྱས། སྨོན་ལམ་དྲི་མ་མེད་པའི་མཚམས་སྦྱར་ཏེ་གིས་སྦེ་ཏེ་ད་རེས་ཏེ་ད་དགེ་བ་རྒྱ་ཆེན་པོ་བསགས་ནི་འདི་གིས་ད་རེས་ཚེ་འདི་ལུ་ཡང་ཏེ་དལ་འབྱོར་གྱི་ཆོས་18་ཚང་བའི་གི་མི་ལུས་རིན་པོ་ཆེ་ཐོབ་སྟེ་ཡོད་ཟེར། དེ་གིས་མ་ཚད་པར་ཏེ་སངས་རྒྱས་ཀྱི་བསྟན་པ་རིན་པོ་ཆེ་ཏེ་དར་བའི་གི་གཡུས་ཁ་ལུ་སྐྱེས། སངས་རྒྱས་ཀྱི་བསྟན་པ་དར་བའི་གཡུས་ཁར་སྐྱེ་བ་ཙམ་དུ་མ་ཚད་ལྷག་པར་དུ་ང་བཅས་ར་ནཱ་འབྲུག་ཆོས་ལྡན་གྱི་རྒྱལ་ཁབ་བཟུམ་ཅིག་འབད་བ་ཅིན་ད་རེས་ནངས་པ་འཛམ་བུ་གླིང་ནང་ལུ་སངས་རྒྱས་ཀྱི་བསྟན་པ་དར་བའི་གི་གཡུས་ལེ་ཤ་ཡོད་ལགས། སངས་རྒྱས་ཀྱི་བསྟན་པ་དར་བའི་གི་གཡུས་ལེ་ཤ་ཡོད་པའི་གི་ནང་ལས་ཐེག་པ་ཆེན་པོ་སྔགས་དང་བཅས་པ་སངས་རྒྱས་ཀྱི་མདོ་སྔགས་ཀྱི་བསྟན་པ་ཚང་དང་མ་ནོར་བ་ཆ་ཚང་ཅིག་ཡོངས་སུ་རྫོགས་པ་སྦེ་ཏེ་དར་བའི་གི་གཡུས་འདི་ང་བཅས་ཀྱི་འབྲུག་རྒྱལ་ཁབ་ཅིག་ར་ཨིན་མས་ཟེར། ཏེ་ན་ཧིང་2018་ལུ་མར་རྡ་རམ་ས་ལ་ལུ་ཏེ་རྒྱལ་བ་རིན་པོ་ཆེ་གིས་ང་བཅས་ཀྱི་འབྲུག་པའི་གི་བླ་སྤྲུལ་སྡེ་ཚན་ཅིག་ཡར་མཇལ་བར་འགྱོཝ་ད་དེ་སྦེ་གསུངས་ནུག། ཏེ་ང་བཅས་ཀྱིས་ཨ་ནི་བརྙན་ཐུང་འདི་ཚུ་ནང་ཕར་མཇལ་ཡི་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ཏེ་ད་ང་བཅས་ར་འཛམ་གླིང་ཆ་མཉམ་གྱིས་ཆ་བཞག་པའི་གི་རྒྱལ་བ་རིན་པོ་ཆེ་བཟུམ་ཅིག་གིས་ར་ཏེ་ང་བཅས་ཀྱི་འབྲུག་རྒྱལ་ཁབ་འདི་ཏེ་སངས་རྒྱས་ཀྱི་བསྟན་པ་ཡོངས་སུ་རྫོགས་པ་ཏེ་མདོ་སྔགས་ཟུང་འཇུག་གི་ལམ་ཚང་ལ་ད་མ་ནོར་བ་ཡོངས་སུ་རྫོགས་པ་ཅིག་དར་བའི་གཡུས་ཨིན་ཟེར་ཨ་ནི་སྦེ་གསུངམ་ད་ལུ་ད་ཨ་ནཱ་ལུ་སྐྱེས་ཏེ་སངས་རྒྱས་ཀྱི་བསྟན་པ་རིན་པོ་ཆེ་ད་མཇལ་བའི་གི་དུས་འདི་ནང་ལུ་ཏེ་སྤྱིར་ཏེ་ང་བཅས་ལུས་ངག་གི་མི་དགེ་བ་སྤང་ཞིང་སྒོ་གསུམ་དགེ་བ་ལ་འབད་པར་བྱ་དགོ་ཟེར། མི་ལུས་རིན་པོ་ཆེ་ཐོབ་ཚར་ཞིནམ་ལས་ཏེ་མི་ལུས་རིན་པོ་ཆེ་ཐོབ་པའི་གི་མཐའ་མ་ལུ་སྙིང་པོ་འདི་ག་ཅི་འབད་དགོ། དགེ་བ་འདི་སྒྲུབ་མི་དགེ་བ་འདི་སྤང་ནི་འདི་ང་བཅས་མི་ལུས་རིན་པོ་ཆེ་གི་ཏེ་ད་ཐོབ་པའི་གི་ཏེ་ད་ལཱ་ཁག་ཆེ་ཤོས་འདི་ཨ་ནི་ཨིན་གསུངམ་མས། མི་ལུས་རིན་པོ་ཆེ་ཐོབ་ཨིན་ཅི་མིན་ཅི་གཏམ་དང་སྙན་གྲགས་རྒྱུ་དང་ལོངས་སྤྱོད་ཏེ་སྒྲུབ་ནི་འདི་ཏེ་འཇིག་རྟེན་ཕལ་པའི་གི་ཏེ་ད་དགོས་པ་དགོས་ཆོས་ཨིན། ཏེ་ང་བཅས་ར་གི་ཏེ་ད་ཆོས་ཀྱི་ཁ་ཐུག་ལས་སྦེ་ཚེ་ཕྱི་མ་ཡང་ཏེ་སྡུག་བསྔལ་མྱོང་མ་དགོ་པར་ཏེ་ད་བདེ་ནས་བདེ་བ་ལུ་ཏེ་འགྱོ་ནི་གི་མནོ་བསམ་བཏང་དགོཔ་འདྲཝ་ཅིག་འབད་བ་ཅིན་དེ་ལས་ཏེ་ང་བཅས་ཀྱི་སྒོ་གསུམ་འདི་ལུས་ངག་ཡིད་གསུམ་འདི་ཏེ་ད་མི་དགེ་བ་བཅུ་ཡི་གི་རིགས་འདི་ཕར་སྤང་། དགེ་བ་བཅུ་ཡི་གི་རིགས་འདི་ཚུར་སྒྲུབ་དགོཔ་འདི་ཏེ་གནམ་མེད་ས་མེད་ཀྱི་ཁག་ཆེ་ཟེར། ད་དེ་ཨའོ་ད་ང་ཏེ་ནམ་ད་ལྟོ་འདི་ང་ལོ་གཞོནམ་ཨིན། ད་མ་ནམ་ཅིག་གི་ཚེ་ཏེ་ང་ཏེ་ལཱ་འདི་ཚུ་ག་ཡང་ཚར་ཏེ་འབད་ཞིནམ་འབད་ད་པ་མནོ་བ་ཅིན་དེ་མི་བཏུབ་གསུངམ་མས། ཕ་དམ་པ་སངས་རྒྱས་ཀྱིས་ཏེ་ད་བྱ་བ་ཚར་ནས་ཆོས་ལ་བྱེད་དུས་མེད་ཟེར། དྲན་པའི་ཚེ་ན་འགྱུར་ཕྱིར་དིང་རི་བ་ཟེར་གསུངས་དོ་བཟུམ་སྦེ་ང་བཅས་ཀྱི་འཇིག་རྟེན་འཁོར་བའི་གི་ལཱ་འདི་ཚར་ཏེ་གི་སྦེ་ཆོས་འབད་གེ་མནོ་བ་ཅིན་ཆོས་འབད་ནི་གི་དུས་ཚོད་ཅིག་སོ་སོ་སྦེ་ཆོས་སྐུ་གི་ལྟོ་ཚོད་གྲོལ་ཏེ་གྲོལ་ནི་མེད་ཟེར་མས་པ་ལགས།